ད་ཆོས་རྒྱལ་བྱང་ཆུབ་སེམས་དཔའ་མི་དབང་མངའ་བདག་རིན་པོ་ཆེ་དེ་གི་ཐུགས་དགོངས་ལུ་ད་ད་རེས་ཀྱི་དུས་རབས་21གི་དུས་ཚོད་འདི་ནང་ལུ་འཛམ་བུ་གླིང་འདི་ཅིག་དང་མ་འདྲཝ་སྦེ་འགྱུར་བ་འགྱོ། འཛམ་གླིང་རྒྱལ་ཁབ་འདི་ཚུ་གནམ་མེད་ས་མེད་ལ་ལུ་ཅིག་ནང་ན་གནམ་མེད་ས་མེད་འཁྲུག། ལ་ལུ་ཅིག་དཔལ་འབྱོར་ཡར་དྲག་གོང་འཕེལ་འགྱོ་སྦེ་སྦེ་ང་བཅས་ར་གི་རྒྱལ་ཁབ་དང་འཛམ་གླིང་རྒྱལ་ཁབ་ཕྱུགཔོ་འདི་ཚུ་གི་ནང་ན་ལྟཝ་ད་གནམ་དང་ས་ཡི་ཁྱད་པར་སྦེ་ཡང་འགྱོ་དོ་ལགས། ད་ཨ་ནི་བཟུམ་ཅིག་ནང་ལུ་ང་བཅས་ར་ཆ་ཁྱབ་ཏེ་བག་ཡངས་སྦེ་ཁ་བྱང་སྟེ་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ང་བཅས་ར་གི་རྒྱལ་ཁབ་འདི་ག་ཅི་བཟུམ་ཅིག་གུ་ཐུག་སྟེ་སྦེ་སྡོད་ནི་མས་ཟེར། ང་བཅས་ར་གི་རྒྱལ་ཁབ་འདི་ཏེ་ལྷོ་དང་བྱང་གི་རྒྱལ་ཁབ་འདི་ཚུ་ལུ་ལྟཝ་ད་ལུ་གནམ་མེད་ས་མེད་ཏེ་རྒྱལ་ཁབ་སྟོབས་ཅན་གཉིས་ཀྱི་བར་ན་ཨིན་མས། ཨ་ནི་འབད་ནི་དེ་གིས་ང་བཅས་ཐབས་ཤེས་རྣམ་པ་སྣ་ཚོགས་བཏོན་ཞིན་ན་འཛམ་བུ་གླིང་ནང་ང་བཅས་ར་གིས་ང་བཅས་ར་རྐངམ་བཙུགས་ཏེ་སྦེ་ང་བཅས་ར་གིས་ང་བཅས་ར་སྒྲིང་སྒྲིང་སྦེ་འཛམ་བུ་གླིང་རྒྱལ་ཁབ་ག་ཡང་ང་བཅས་ལུ་ཏེ་རེན་མ་ཤེས། ང་བཅས་གཞུང་ལུ་རེ་མ་དགོཔ་འབད་ཞིན་ན་ང་བཅས་ར་སྒྲིང་སྒྲིང་སྦེ་སྡོད་ཚུགསཔ་ཅིག་བཟོ་དགོ་པས་ལགས། ད་ཨ་ནི་བཟོ་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་གཞན་གྱི་ཁ་ཐུག་ལས་ང་བཅས་ཀྱིས་འཛམ་བུ་གླིང་གི་རྒྱལ་ཁབ་གཞན་གྱི་དང་གཅིག་ཁར་ལུ་ཏེ་སྒྲིང་སྒྲིང་སྦེ་བཟོ་ནི་གི་ཁེ་ཕན་ཐོན་ར་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་གི་ཁ་ཐུག་ལས་སྦེ་ཐོན་ཚུགསཔ་སྨོ་ཟེར་འདྲཝ་ཅིག་འབད་བ་ཅིན་ཨ་ནི་ནང་པ་སངས་རྒྱས་པའི་གི་ཆོས་སྤྱི་དང་ལྷག་པར་དུ་གསང་སྔགས་རྡོ་རྗེ་ཐེག་པའི་གི་བསྟན་པ་ཆོས་འདི་ལགས། ང་བཅས་ར་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་པའི་གི་ཆོས་ཀྱི་བསྟན་པ། ང་བཅས་ར་གི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གི་དུས་རབས་བརྒྱད་པ་ལས་སྦེ་ཞབས་དྲུང་རིན་པོ་ཆེ་གི་དུས་རབས་17པ་ནང་ལས་སྦེ་ཆོས་ལྡན་གྱི་རྒྱལ་ཁབ་ཀྱི་ཆབ་སྲིད་བཙུགས་ཏེ་སྦེ་ཡོད་པ་ལས་འགོ་བཟུང་ད་ལྟོ་ཚུན་ཚོད་ཀྱི་ནང་ན་ཉམས་ཆག་ག་ནི་མེད་པར་ཏེ་ཕྱི་གི་གནས་ནང་གི་ནང་རྟེན་ཏེ་དགེ་འདུན་གྱི་དབང་ལུང་ཁྲིད་གསུམ་དེ་ཚུ་ག་ར་ཉམས་ཆག་མེད་པར་ང་བཅས་ཡོད་མི་འདི་ང་བཅས་རྒྱལ་ཁབ་འདི་ཨིན་པས་པ་ལགས། ད་ཨ་ནི་ནང་པ་ཆོས་ལྡན་གྱི་གདན་ས་ཅིག་བཟོཝ་འདྲཝ་ཅིག་འབད་བ་ཅིན་ཕྱི་གི་སྤུ་ཀོ་འདི་ཏེ་འཛམ་བུ་གླིང་གི་རྒྱལ་ཁབ་གཞན་གྱི་ལྷ་ཡུལ་ལུ་འགྲན་ཟླ་འབད་ཚུགསཔ་སྦེ་བཟོ་ཚུགས་པས་ལགས། ཨིན་རུང་ར་ནང་ན་གི་ནང་གཟུགས་འདི་གུ་ལྷོདཔ་ད་འཛམ་བུ་གླིང་རྒྱལ་ཁབ་གཞན་ཁར་ལུ་མེད་ཟེར། ཏེ་ཨ་ནི་ནང་ན་ནང་གཟུགས་འདི་མེད་པ་ཅིན་མི་བཏུབ། དེ་འབད་ནི་འདི་གིས་འཛམ་བུ་གླིང་རྒྱལ་ཁབ་གཞན་ཁར་ལུ་ཏེ་བཟོ་ར་མི་ཚུགས་ཟེར། ང་བཅས་ཀྱི་རྒྱལ་ཁབ་འདི་ནང་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་ཕྱིའི་སྤུ་ཀོ་བཟོ་ནི་ཅིག་ར་ཨིན། ནང་ན་གི་ནང་གཟུགས་འདི་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་ལོ་སྟོང་ཕྲག་སྟོང་ཕྲག་སྦེ་ལོ་400ལས་བཅད་དེ་སྦེ་ཏེ་ཉམས་ཆག་མེད་པར་སྒྲིང་སྒྲིང་སྦེ་ཡོད་པའི་གི་ཏེ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབད་ནི་འདི་གིས་ཏེ་ནང་པ་ཆོས་ལྡན་གྱི་གདན་ས་ཕྱག་བཏབ་གནངམ་ད་ལུ་མའིནཌ་ཕུལ་ནེས་སི་ཊི་བཙུགསཔ་ད་ལུ་ཏེ་ང་བཅས་ཏེ་ག་ར་གྲ་སྒྲིག་ཀྲིག་ཀྲི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས།